སེམས་ཅན་ཐམས་ཅད་ཀྱི་བརྟེན་པ་ཟེར་མི་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་མི་འདི་ད་ཁ་ཙ་ཡང་ཡར་ལྷ་དང་མིའི་བརྟེན་པ་ཟེར་ཡང་ཐོན། ད་ལྟོ་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་ཡང་ཐོན། ད་ཨ་ནི་འབདཝ་ད་སེམས་ཅན་ལུ་བདེ་སྐྱིད་འབྱུང་བ་ལས་འབྲས་ཀྱི་བླང་དོར་ཐམས་ཅད་དེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་མར་བསྟན། སངས་རྒྱས་ཀྱིས་བསྟན་དགོ་ནི་འདི་གིས་སེམས་ཅན་གྱི་བརྟེན་པ་ཨིན་པས། ད་བརྟེན་པ་ངོ་མ་འདི་ར་ལྷ་དང་མི་གི་བརྟེན་པ་ཁ་ཙ་ཞུ་དོ་བཟུམ་སྦེ་ད་ང་བཅས་ར་ཆོས་སྒྲུབ་མི་འདི་ལྷ་དང་མི་གི་ལུས་རྟེན་གཅིག་པོ་ལས་སྒྲུབ་དགོ། འདི་ནང་ལས་མི་ལྷ་གིས་སྒྲུབ་ཏུ་རུང་བ་ཡང་ཨིན། ལྷ་འདི་དཔེར་ན་ང་བཅས་ར་ཏེ་བདག་ཅག་གི་སྟོན་པ་ད་ལྟོ་ལྷ་ལས་བབས་པའི་གི་ལྷ་བབས་དུས་ཆེན་ཟེར་མི་འདི་ཡང་ཡར་ཡུམ་སྒྱུ་འཕྲུལ་ལྷ་མཚོ་33་ལུ་སྐྱེས་ཏེ་སྦེ་ཡོད་ནི་འདི་གིས་33་གྱི་ལྷ་ཨིན་པས། ཡུམ་འདི་ཡུམ་33་གྱི་ལྷ་འབདཝ་ད་ཨ་ནི་33་གྱི་ལྷ་ལུ་ཆོས་གནང་སྦེ་ཏེ་ཨ་ནི་སྦེ་ཆོས་གནང་ནི་འདི་འདུག། ཏེ་ལྷ་ལུ་ཡང་འདུག། དེ་བཟུམ་སྦེ་དགའ་ལྡན་གྱི་གནས་ལ་སོགས་པ་ག་ར་ཏེ་ཆོས་གནང་བའི་གི་རྟེན་ཆོས་སྒྲུབ་པའི་གི་རྟེན་ཨིན་པས། ཏེ་ཨ་ནི་ཚུ་ལྷ་གིས་སྒྲུབ་མ་བཏུབ་འདི་མིན་འདུག་ཟེར། ཏེ་ཨ་ནི་འབདཝ་ད་ཏེ་ལྷ་དང་མི་གི་བརྟེན་པ་ཨིན། ད་ལྟོ་ནཱ་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་མི་འདི་སེམས་ཅན་ཐམས་ཅད་ལུ་སངས་རྒྱས་ཀྱིས་མ་པ་དུད་འགྲོ་སེམས་ཅན་ལུ་ཡང་ཆོས་བསྟན་ཏེ་སྦེ་དུད་འགྲོ་སེམས་ཅན་གྱིས་སྒྲུབ་མ་ཚུགས་ཅི་རུང་རྒྱུད་བྱིན་གྱིས་བརླབས་ཏེ་སྨིན་པར་མཛད་དེ་དམྱལ་བ་ནང་ལུ་ཡང་ཏེ་སངས་རྒྱས་ཀྱི་ཐུགས་རྗེ་བྱིན་རླབས་ཀྱི་ལས་བརྟེན་ཏེ་སྦེ་སྐྱབས་མཛད་ནི་དང་ཏེ་དེ་ལས་བརྟེན་ཏེ་ང་བཅས་ར་སངས་རྒྱས་ཀྱིས་སེམས་ཅན་ཐམས་ཅད་ལུ་ཏེ་ད་མ་འབད་མ་ཚུགསཔ་དང་སེམས་ཅན་ཐམས་ཅད་ལུ་སྐྱབས་མ་ཚུགསཔ་མེད་ནི་འདི་གིས་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་ཏེ་ཏེ་ཨ་ནི་སྦེ་སངས་རྒྱས་ལུ་ཏེ་ཨ་ནི་སྦེ་ཞུཝ་མས། བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་མི། བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་མི་འདི་ཐེག་པ་ཆེན་པོའི་གི་དོན་ཨིན་པས། ད་ཐེག་པ་ཆེན་པོའི་གི་ད་ཉན་ཐོས་དང་རང་རྒྱལ་བཟུམ་ཅིག་མནོ་བསམ་བཏང་ད་པ་ཅིན་ཉན་ཐོས་དང་རང་རྒྱལ་འདི་སངས་རྒྱས་ཀྱི་ཏེ་ང་བཅས་ར་ད་རེས་ནངས་པ་སྤྱིར་བཏང་གི་འབད་བ་ཅིན་ཧི་ན་ཡ་ན་ཟེར་སླབ་མས། ཧི་ན་ཡ་ན་ཟེར་མི་འདི་ཐེག་དམན་ཨིན་པས། ཨ་ནི་ཐེག་དམན་གྱི་ལམ་འདི་ལུ་བརྟེན་ཏེ་སྦེ་འགྱོ་བ་ཅིན་སངས་རྒྱས་པའི་ལམ་མེན། ཏེ་སངས་རྒྱས་པའི་ལམ་མེན་པ་ཅིན་འདི་ག་ཅི་སྦེ་བརྟེན་ཏེ་སྦེ་ཨིན་ན་ཟེར་བ་ཅིན་སངས་རྒྱས་ཀྱིས་རེ་ཞིག་ཏེ་ངལ་གསོ་ནི་འཁོར་བ་ལས་གྲོལ་བའི་གི་ལམ་ཨིན་པས། ལམ་འདི་རང་གཅིག་པོ་ཏེ་འཁོར་བ་ནང་ལས་གྲོལ་ཏེ་སྦེ་མཐར་ཐུག་ཏེ་ཟག་མེད་ཀྱི་ཡེ་ཤེས་རྙེད། དེ་ལས་བརྟེན་ཏེ་སྦེ་ལྷག་བཅས་དགྲ་བཅོམ་ལྷག་མེད་ཀྱི་དགྲ་བཅོམ་ཐོབ་སྟེ་སྦེ་ཏེ་མེ་ཤི་དོ་བཟུམ་སྦེ་དང་ཆུ་སྐམ་དོ་བཟུམ་སྦེ་ཁོང་ར་གི་ཁ་ཐུག་ལས་དེ་སྦེ་སྡོད་པས། ཨིན་རུང་ཐེག་པ་ཆེན་པོ་གི་བར་ཏེ་གཟིགས་ཏེ་འབད་བ་ཅིན་སངས་རྒྱས་དེ་ཚུ་གིས་གཟིགས་ཏེ་འབད་བ་ཅིན་འགོག་པ་ཆོས་ཀྱི་དབྱིངས་ལུ་ཏེ་མཉམ་པར་བཞག་སྟེ་སྦེ་ཏིང་ངེ་འཛིན་ལུ་རྣམ་པར་བཞག་སྟེ་སྦེ་སྡོད་འོང་ཟེར། ལོག་སྟེ་སངས་རྒྱས་ཀྱི་སྐུ་ཡི་ལས་ཏེ་འོད་ཟེར་འཕྲོས་ཏེ་སྦེ་ད་རུང་ར་ཐེག་པ་ཆེན་པོའི་ལམ་ལུ་སློབ་སྟེ་མ་གཏོགས་ད་སངས་རྒྱས་མ་ཚུགས་པས། ཏེ་ཨ་ནི་བཟུམ་སྦེ་ཏེ་ད་ལྟོ་ནཱ་བྱང་ཆུབ་སེམས་དཔའི་གི་ལམ་འབད་བ་ཅིན་ཏེ་ང་བཅས་ར་བྱང་ཆུབ་སེམས་དཔའི་ལམ་འབད་བ་ཅིན་ཏེ་སངས་རྒྱས་ཀྱི་ལམ་ངོ་མ་འདི་ཨ་ནི་ཨིན། དང་པོ་བྱང་ཆུབ་སེམས་དཔའི་གི་ལམ་ལུ་བརྟེན་ཏེ་སྦེ་ཏེ་རིམ་པ་བཞིན་དུ་སངས་རྒྱས་དགོ། ཏེ་དེ་སྦེ་འབད་ནི་འདི་གིས་སངས་རྒྱས་བྱང་ཆུབ་སེམས་དཔའ་ལས་འཁྲུངས་ཤིང་ཟེར་གསུངས་མི་འདི་ཨ་ནི་མས། སངས་རྒྱས་འདི་བྱང་ཆུབ་སེམས་དཔའ་ལས་འཁྲུངས་དགོ་ཟེར། བྱང་ཆུབ་སེམས་དཔའི་གནས་སྐབས་འདི་ཧེ་མ་ཏེ་སྦེ་ཧེ་མ་བྱང་ཆུབ་སེམས་དཔའི་གི་གནས་སྐབས་སྦེ་སྡོད། བྱང་ཆུབ་སེམས་དཔའི་གི་གནས་སྐབས་དེ་ལས་བརྟེན་ཏེ་ཏེ་ཚོགས་བསགས་སྒྲིབ་པ་སྦྱང་། ཏེ་རང་ཅག་གི་ས་ལམ་གྱི་ཡོན་ཏན་ཏེ་སྤང་བྱ་དང་ཐམས་ཅད་སྤང་། ཏེ་རང་གི་ངོ་སྐལ་དུ་གྱུར་པའི་གི་རྟོགས་བྱ་ཐམས་ཅད་རྟོགས་ཏེ་སྦེ་འོང་མི་སྒང་ལས་རིམ་པ་བཞིན་དུ་ས་ལམ་གྱི་ཡོན་ཏན་འདྲེས་ཏེ་སྦེ་འོང་མི་སྒང་ལས་ཏེ་སངས་རྒྱས་འདི་ཡང་ཏེ་སངས་རྒྱས་ཚརཝ་མས། སངས་རྒྱས་ཚརཝ་ད་ཏེ་བྱང་ཆུབ་སེམས་དཔའ་འདི་ལུ་མར་ཆོས་བསྟན་པའི་སྒང་ལས་གཅིག་ལས་བྱང་ཆུབ་སེམས་དཔའ་རྣམས་ཀྱི་ཡབ་འདི་ཡང་སངས་རྒྱས་ཨིན། བྱང་ཆུབ་སེམས་དཔའ་འདི་གཅིག་ལས་གོ་བ་ཅིན་བྱང་ཆུབ་སེམས་དཔའ་སངས་རྒྱས་འདི་བྱང་ཆུབ་སེམས་དཔའ་ལས་འཁྲུངསམ་ཨིན། གཅིག་ལས་འབད་བ་ཅིན་བྱང་ཆུབ་སེམས་དཔའ་འདི་སངས་རྒྱས་ཀྱིས་ཆོས་བསྟན་པ་དེ་ལས་འཁྲུངས་ནི་འདི་གིས་བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་ཏེ་ཞུ་མི་འདི་དེ་ཨིན་པས་ཟེར་ཞུ་ནི་ཨིན། འཕགས་པའི་གང་ཟག་རྣམས་ཀྱི་རྒྱལ་པོ་ཟེར་མི་འདི་ད་ནི་ད་ཐེག་དམན་གྱི་དབང་དུ་བཏང་སྟེ་ཨིན་ཟེར་མས། ཏེ་ཐེག་དམན་གྱི་དབང་དུ་བཏང་པ་ཅིན་ཉན་ཐོས་དང་རང་རྒྱལ་གྱི་འཕགས་པ་འདི་ཚུ་ག་ར་འབངས་བཟུམ་སྦེ་ང་བཅས་ར་མི་སེར་བཟུམ་སྦེ་མི་སེར་བཟུམ་སྦེ་ཨིན། ཏེ་སངས་རྒྱས་འདི་རྒྱལ་པོ་བཟུམ་སྦེ་ཨིན། རྒྱལ་པོ་གིས་འབངས་ལ་བརྩེ་སྟེ་སྦེ་འབངས་ལ་སྐྱིད་སྡུག་གཟིགས་དོ་བཟུམ་སྦེ་ཏེ་ཉན་ཐོས་དང་རང་རྒྱལ་འདི་ཚུ་ལུ་ཡང་ཏེ་སངས་རྒྱས་ཀྱིས་ཁོང་ར་མར་གནས་སྐབས་ཀྱི་སྡུག་བསྔལ་ཞི་བའི་དོན་ལུ་ཏེ་འཁོར་བའི་སྡུག་བསྔལ་ཐམས་ཅད་ལས་གྲོལ་ནི་ཏེ་ཞི་བ་ཏེ་ཐར་པ་ཏེ་རྟག་པ་ཨིན་པས། མཚན་ཉིད་པ་མེན་པས། ཐར་པ་ཏེ་རྟག་པ་བ་དེ་ཐོབ་ནི་གི་དོན་ལུ་ཏེ་མྱང་འདས་དེ་ཐོབ་པའི་ཕྱིར་དུ་སངས་རྒྱས་ཀྱིས་ཆོས་བསྟན་སྦེ་འབདཝ་མས། དེ་སྦེ་འབད་ནི་འདི་གིས་འཕགས་པའི་གང་ཟག་ཉན་ཐོས་དང་རང་རྒྱལ་གྱི་གང་ཟག་རྣམས་ཀྱི་རྒྱལ་པོ་འདི་ཡང་སངས་རྒྱས་ཨིན་ཟེར་ཏེ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ཨིན། མྱ་ངན་ལས་འདས་པའི་ མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་ཟེར་ཏེ་གསུངས་མས། ད་ཨ་ནི་ང་བཅས་ར་སློབ་པ་ལམ་ལུ་མྱ་ངན་ལས་འདས་པའི་གི་ད་སློབ་པ་ལམ་ལུ་ཞུགས་པའི་གི་གང་ཟག་རྣམས་ཀྱི་དོན་ལུ་ཨིན་པས། རིགས་མ་ངེས་པ། ཏེ་གང་ཟག་རྣམས་ཀྱི་བློ་དང་མཐུན་པ་སྦེ་མྱ་ངན་ལས་འདས་པ་ག་ཅི་གི་མྱ་ངན་ལས་འདས་པ་སྦེ་འགྱོ་སྟེ་འབད་རུང་ད་མྱང་འདས་གསུམ་ཨིན་པས། ད་དཔེར་ན་ང་བཅས་ར་ཉན་ཐོས་ཀྱི་མྱང་འདས་ཐར་པ་གཅིག། དེ་བཟུམ་སྦེ་ང་བཅས་ར་རང་རྒྱལ་གྱི་ཐར་པ་གཅིག། བྱང་ཆུབ་སེམས་དཔའ་རྣམས་ཀྱི་ཐར་པ་གཅིག་ཡོད། ཨ་ནི་མྱ་ངན་ལས་འདས་པའི་གྲོང་ཁྱེར་དུ་ཟེར་མས། མྱ་ངན་ལས་འདས་པ་རང་རང་སོ་སོ་གི་ཉན་ཐོས་ཀྱི་མྱ་ངན་ལས་འདས་པ་ལུ་འགྱོ་དགོ་པ་ཅིན་ཉན་ཐོས་ཀྱི་ལམ་དང་ཉན་ཐོས་ཀྱི་ཁོ་ར་གི་ད་ལམ་ས་ལམ་གྱི་རིམ་པ་འདི་ཚུ་བསྟེན། རང་རྒྱལ་གྱི་ལམ་དེ་འབྲས་བུ་ཐོབ་དགོ་མི་ཚུ་རང་རྒྱལ་གྱི་ཁོ་ར་གི་རྣམ་གཞག་འདི་ཚུ་བསྟེན་གནང་། དེ་བཟུམ་སྦེ་བྱང་ཆུབ་སེམས་དཔའི་གི་ལམ་ལུ་འགྲོ་བ་རྣམས་བྱང་ཆུབ་སེམས་དཔའི་གི་ལམ་བསྟེན་གནང་མི་དེ་ལུ་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་ཟེར་མས། དེད་དཔོན་ཟེར་བ་ཅིན་ཏེ་ང་བཅས་ར་དཔེ་ད་གྲུ་བཏང་མི་དེ་ལུ་སླབ་ཨིན། གྲུ་བཏང་མི་དེ་གིས་གྲུ་བཏང་མི་མེད་པ་ཅིན་ང་བཅས་ར་ཆ་ཁྱབ་ཏེ་ཁོ་རའི་ག་ཅི་ལོ་རྒྱ་མཚོའི་ཕར་ཁ་ལུ་ལྷོད་ནི་མེད། དཔེ་ཨ་ནི་བཟུམ་སྦེ་རང་གིས་སངས་རྒྱས་ཀྱི་ཆོས་མ་བསྟེན་ཏེ་འབད་བ་ཅིན་ཏེ་ང་བཅས་ར་ཏེ་མྱ་ངན་ལས་འདས་པ་ལུ་འགྲོ་མི་ཚུགས་ནི་སྦེ། མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་བཟུམ་ཅིག་ཡང་ཏེ་སངས་རྒྱས་ཨིན་ཟེར་གསུངས་མས། སངས་རྒྱས་ཨིན་ཟེར། ད་དེད་དཔོན་དེད་དཔོན་ཡེ་ཤེས་དཔག་ཏུ་མེད་པ་ཟེར་གསུངས་མས། ད་ཡེ་ཤེས་དཔག་ཏུ་མེད་པ་ཟེར་མི་དེ་ཏེ་སེམས་ཅན་མཐའ་ཡས་པའི་གི་ཏེ་སེམས་ཅན་ཐམས་ཅད་ཀྱི་མཐའ་ཡས་པའི་གི་རིགས་འདི་ཚུ་ལེགས་ཤོམ་སྦེ་མཁྱེན། སེམས་ཅན་གྱི་མོས་པ་ག་དེ་སྦེ་ཡོད་ག། སེམས་ཅན་འདི་ལུ་ནང་གི་བློ་དང་ཁམས་དང་དབང་པོ་དང་བསམ་པ་དང་དེ་ཚུ་གི་བག་ལ་ཉལ་ལ་སོགས་པ་ཇི་ལྟ་བ་བཞིན་དུ་སངས་རྒྱས་ཀྱིས་མ་མཁྱེན་པ་རྩ་ལས་མེད། སངས་རྒྱས་ཀྱི་ཆོས་ཐམས་ཅད་ཏེ་སྣང་སྲིད་འཁོར་འདས་ཀྱི་ཆོས་ཐམས་ཅད་སྐྱུ་རུ་ར་རློན་པ་ལག་མཐིལ་དུ་བཞག་པ་ལྟ་བུ་མཁྱེན་ཚུགས་ཟེར། དེ་སྦེ་འབད་ནི་འདི་གིས་སངས་རྒྱས་ཀྱི་ཡེ་ཤེས་དེ་དཔག་ཏུ་མེད་པ་ཨིན་ཟེར་གསུངས་མས། དཔག་ཏུ་མེད་པ་བསམ་གྱིས་མི་ཁྱབ་པའི་གི་ཡེ་ཤེས་སངས་རྒྱས་ལུ་ཡོད་ནི་འདི་གིས་ཏེ་སངས་རྒྱས་ལུ་སྐྱབས་སུ་འགྲོ་བ་ཅིན་ཏེ་ང་བཅས་ར་ཆ་ཁྱབ་ལུ་ག་དེམ་ཅིག་གཟིགས་ཚུགས་ནི་མས། སངས་རྒྱས་ཀྱི་ཡོན་ཏན་ཨ་ནི་བཟུམ་སྦེ་ག་ལུ་འདུག། ག་ལུ་ཡང་མིན་འདུག། ཨ་ནི་སྦེ་འབདཝ་ད་སངས་རྒྱས་ཟེར་མི་དེ་ཡོན་ཏན་ཨ་ནི་བཟུམ་ཅིག་དང་ལྡན་པ་ཨིན་མས། སྤོབས་པ་བསམ་གྱིས་མི་ཁྱབ་པ་ཟེར་ཨིན་མས། སྤོབས་པ་བསམ་གྱིས་མི་ཁྱབ་པ་ཟེར་མི་དེ་སངས་རྒྱས་དེ་ལུ་དམ་པའི་ཆོས་སྟོན་པར་བྱེད་པ་ལ། ཏེ་སྤོབས་པ་གནམ་མེད་ས་མེད་ང་བཅས་ར་འབད་བ་སྤོབས་པ་ཟེར་གང་ལས་ཏེ་མི་འདི་ཏེ་གནམ་མེད་ས་མེད་སྤོབས་འདུག་ཟེར་མི་འདི་མེན། མ་གཞི་ད་སྤོབས་པ་ཟེར་མི་འདི་ཤེས་རབ་ཀྱི་སྤོབས་པ་མེན། སངས་རྒྱས་ཀྱིས་ནམ་ར་འབད་རུང་ཡ་ང་བ་ལ་བག་ཚ་བ་ཏེ་གཡང་ཟ་ནི་དང་དེ་ཚུ་ཐེ་ཚོམ་ཟ་ནི་ལ་སོགས་པ་ག་ནི་མེད་པར་གདུལ་བྱ་སེམས་ཅན་རྣམས་ལ་ཆོས་སྟོན་པའི་སྒང་ལས་སྤོབས་པ་ཤེས་རབ་དེ་ཟད་པ་མེད་པ་ངོ་མཚར་བསམ་གྱིས་མི་ཁྱབ་པ་ཅིག་ཡོད་ནི་དེ་གིས་སྤོབས་པ་བསམ་གྱིས་མི་ཁྱབ་པ་ཟེར་ཏེ་དེ་སྦེ་གསུངས་མས། ད་ཨ་ནི་གི་ཚུ་གུ་ད་ཧ་ལམ་ཅིག་སྐུའི་ཡོན་ཏན་དང་གསུང་གི་ཡོན་ཏན་ཚུ། ད་གསུང་རྣམ་པར་དག་པ་ཟེར་མི་དེ་སངས་རྒྱས་ཀྱི་གསུང་འདི་ནམ་ར་འབད་རུང་རྣམ་པར་དག་པ། སངས་རྒྱས་ཀྱིས་ཡང་དག་པར་གསུངས་པ་ཟེར་ཏེ། ཡང་དག་པར་གསུངས་པ་སངས་རྒྱས་ལ་ཕྱག་འཚལ་ལོ་ཟེར་ཏེ་ལ་ལུ་ཅིག་ཁར་ལུ་ཨ་ནི་བཟུམ་སྦེ་འདུག་མེན་ན། ད་ཨ་ནི་སྦེ་ཡོད་མི་འདི་སངས་རྒྱས་ཀྱི་ཡོན་ཏན་འདི་ཏེ་ནམ་ར་འབད་རུང་ཤོབ་མི་གསུང་པ། ཏེ་ང་བཅས་ར་གསུང་པའི་སྐབས་ལུ་གསུང་སྐད་འདི་ཚུ་ཏེ་སྐད་འཛེར་བ་དང་། ཏེ་འདི་བཟུམ་སྦེ་སེམས་ཁ་ལུ་ཏེ་ཨ་ནི་སྦེ་ཚོར་བ་ལེ་ཤ་འོང་ནི་མེན། མ་གཞི་ད་ཏེ་ཧ་ཅང་མྱུར་བ་མེན། ཧ་ཅང་མགྱོགས་དྲགས་མེན། ཧ་ཅང་ལྷོད་དྲགས་མེན་པར་མྱུར་བ་དང་བུལ་བ་ག་ཅི་ཡང་མེད་པར་ཨ་ནི་ཚུ་གི་སྐད་གསུང་ཐམས་ཅད་རྣམ་པར་དག་པ། ཏེ་གསུང་དབྱངས་ཡན་ལག་60་དང་ལྡན་པའི་གི་ཏེ་ཡོད་པས་ཟེར་མས། ཏེ་ཨ་ནི་བཟུམ་སྦེ་འབད་ནི་དེ་གིས་གསུང་རྣམ་པར་དག་པ་ཟེར་མས། དབྱངས་སྙན་པ་ཟེར་མི་དེ་ད་ལྟོ་ད་ཞུ་དོ་བཟུམ་སྦེ་ར་ཨིན་པས། གསུང་དབྱངས་ཡན་ལག་60་དང་ལྡན་པ། སངས་རྒྱས་ཀྱིས་གསུང་མི་དེ་དབྱངས་ཟེར་མི་དེ་ཨིན་ཅི་མིན་ཅི་ཡ་གདངས་འཐེན་ཏེ་ཏེ་འབད་བའི་གི་ལོ་རྒྱུས་མེན། ཏེ་སངས་རྒྱས་ཀྱི་དབྱངས་སྙན་པ་ཟེར་མི་སྒང་ལས་སངས་རྒྱས་ཀྱིས་གསུང་པའི་སྒང་ལས་ཆོས་འདི་གསུང་མི་གི་ང་བཅས་ར་འབད་བ་ཅིན་སྙན་ཁུང་འདི་གནམ་མེད་ས་མེད་མ་འདྲཝ་སེམས་ཅན་གྱི་རྒྱུད་ལུ་ཐད་ཏོག་ཏོ་སྦེ་སེམས་ཅན་གྱི་ཏེ་གསུང་སྐད་འདི་གོ་ཅི་ར་སེམས་ཅན་གྱི་ཏེ་རྒྱུད་ཀྱི་ཉོན་མོངས་པ་དང་ལས་དང་ཉོན་མོངས་པ་ཐམས་ཅད་ཟད་ནུས་པའི་གི་ཏེ་ནུས་པ་ཡོད་ནི་དེ་གིས་དེ་བཟུམ་སྦེ་དབྱངས་སྙན་པ་ཟེར། སྐུ་ཇི་ལྟ་བུའི་ཆུ་མིག་ཤེས་པ་ཟེར་མས། སྐུ་ཇི་ཟེར་བ་ཅིན་ད་ང་བཅས་ར་འབད་སྐུ་ཡི་གི་རང་བཞིན་འདི་ཨིན་པས། སྐུ་གཟུགས་འདི་ཨིན་པས། ལྟ་བུའི་ཆུ་མིག་ཤེས་པ་ཟེར་བ་ཏེ་ག་དེམ་ཅིག་མཇལ་ཏེ་ར་འབད་རུང་ཏེ་མཇལ་ར་མཇལ་དགོ་མནོ། མཇལ་ར་མཇལ་དགོ་མནོ། སངས་རྒྱས་ཀྱི་སྐུ་འདི་གནམ་མེད་ས་མེད་ཀྱི་ངོམས་ནི་མེད་པ་ཚིམ་ནི་མེད་པ། ཏེ་ཨ་ནི་བཟུམ་སྦེ་ཡོད་པས་ཟེར་མི་འདི་ཨ་ནི་འབད་ནི་འདི་གིས་སྐུ་ཇི་ལྟ་བའི་ཆུ་མིག་ཞེས་པ་ཟེར་མི་འདི་ཏེ་ཨ་ནི་ཨིན་པས། སྐུ་མཚུངས་པ་མེད་པ་ཟེར་མི་ད་ཨ་ནི་སྐུ་མཚུངས་པ་མེད་པ་ཟེར་མི་འདི་ཏེ་སངས་རྒྱས་ཀྱི་སྐུ་བཟུམ་སྦེ་ལྷ་དང་བཅས་པའི་འཇིག་རྟེན་གྱི་ཁམས་ནང་ལུ་དྲང་སྲོང་དང་ལྷ་དང་དེ་བཟུམ་སྦེ་ང་བཅས་ར་གི་ད་བྲམ་ཟེ་ལ་སོགས་པ་ག་ཅི་སེམས་ཅན་གྱི་ཁམས་ནང་ལུ་ག་ཅི་བཟུམ་ཅིག་ཡོད་ས་ཅི་རུང་སངས་རྒྱས་ཀྱི་སྐུ་བཟུམ་ཅིག་མེད་པས་ཟེར་མས། ཨ་ནི་སྦེ་འབད་ནི་འདི་གིས་སངས་རྒྱས་སྐུ་འདི་སྐུ་མཚུངས་པ་མེད་པ་ཟེར། སྐུ་མཚུངས་པ་མེད་པ་ཟེར་མི་འདི་ཨ་ནི་མས། ནམ་ར་འབད་རུང་སངས་རྒྱས་ཀྱི་ལྷག་པའི་གི་སྐུ་སངས་རྒྱས་དང་འདྲ་འདྲ་འབད་མི་སྐུ་འདི་མེད་ཟེར་མས། ད་ནཱ་ལས་མར་གནས་གང་དུ་བཞུགས་ཀྱང་སངས་རྒྱས་ལུ་ཡོན་ཏན་ག་དེ་སྦེ་ཡོདཔ་ཨིན་ན། ད་ལྟོ་ནཱ་ད་འདོད་ཁམས་གཟུགས་ཁམས་གཟུགས་མེད་ཁམས་གསུམ་གྱི་ཡོན་ཏན་དང་མ་འདྲེས་པའི་གི་ལོ་རྒྱུས་ཨིན་པས། སངས་རྒྱས་འདི་དཔེར་ན་འདོད་ཁམས་ད་ང་བཅས་ར་སྤྱིར་བཏང་གི་ཏེ་ཧ་མི་གོ་འོང་སྟེ་ཁམས་གསུམ་ཟེརཝ་ད་འདོད་ཁམས་གཟུགས་ཁམས་གཟུགས་མེད་ཁམས་ཟེར་ཏེ་ཨ་ནི་ལུ་ཁམས་གསུམ་ཟེར་སླབ་ཨིན། ཏེ་ཁྱེད་འཇིག་རྟེན་པ་འདི་ཚུ་གིས་འདི་ཧ་མི་གོ་བ་ཏེ། ད་འདོད་ཁམས་ཟེར་མི་འདི་ཏེ་ག་དེམ་ཅིག་གནས་རིས་ག་དང་ག་ཨིན་མོ་ཟེར་བ་ཅིན་ཡར་འདོད་ལྷ་རིས་དྲུག་ཟེར་ཡོད། གཞན་འཕྲུལ་དབང་བྱེད་ལས་མར་སྦེ་འགོ་བཙུགས་ཏེ་མར་དམྱལ་བ་ལས་འགོ་བཙུགས་ཏེ་ཨ་ནི་ཚུ་ག་ར་ཏེ་དམྱལ་བ་ཏེ་འདོད་ཁམས་ནང་ལུ་དམྱལ་བའི་གི་སེམས་ཅན་ཡང་ཡོད། ཡི་དྭགས་ཡང་ཡོད། དུད་འགྲོ་ཡང་ཡོད། མི་ཡང་ཡོད། ལྷ་ཡོད། ལྷ་མིན་ཡོད། ཏེ་ལྷ་འདི་འདོད་ལྷ་རིས་དྲུག་ཡོད་པས། ཏེ་ཨ་ནི་ནང་ལུ་ཡོད་མི་འདི་ལུ་འདོད་ཁམས་ཟེར། འདོད་ཁམས་པ་ཟེར། གཟུགས་ཁམས་པ་ཟེར་མི་འདི་ཡར་བསམ་གཏན་གྱི་ས་ནང་ཡོད་པའི་བསམ་གཏན་དང་པོ་གཉིས་པ་གསུམ་པ་ཟེར་ཨ་ནི་གི་ནང་ལས་ཡར་ནམ་མཁའ་ལུ་བརྟེན་པའི་ཨིན་པས། ད་ཨ་ནི་འབདཝ་ད་ཏེ་ནམ་མཁའ་ལུ་བརྟེན་པ་འདི་ཨིན་ནི་འདོད་ཁམས་ལུ་ཡང་ད་འཐབ་བྲལ་ཡན་ཆད་ག་ར་ནམ་མཁའ་ལུ་བརྟེན་པ་ཨིན་པས། ད་གཟུགས་ཁམས་ཟེར་མི་གང་ལས་གཟུགས་མེད་བསམ་གཏན་བཞི། བསམ་གཏན་བཞི་པོ་ཏེ་ཕར་སོ་སོ་ཕྱེ་བ་ཅིན་གཟུགས་ཁམས་གནས་རིས་17ཟེར་ད་ཨ་ནི་གཟུགས་ཡོད། ད་ཨ་ནི་ལས་ད་རུང་ར་གཟུགས་མེད་ཁམས་ཟེར་མི་འདི་སྤྱི་ལས་མནོ་བསམ་བཏང་ད་པ་ཅིན་གཟུགས་མེད་ཁམས་དང་གནས་མེད་དོ་ཟེར། སྐྱེ་བ་ལས་ནི་རྣམ་པ་བཞི་ཟེར་ཏེ་ཨ་ནི་འབདཝ་ད་གཟུགས་མེད་ཁམས་འདི་ལུ་ཏེ་ཁོ་ར་གི་ནམ་མཁའ་མཐའ་ཡས་ཀྱི་རྣམ་ཤེས་མཐའ་ཡས་ཅིའང་མེད་པ་སྲིད་པའི་རྩེ་མོ་ཟེར་ལྷ་ཡི་གི་ཏེ་ཏིང་ངེ་འཛིན་ལུ་ཏེ་ག་ཏེ་ཁོ་གཟུགས་མེད་ཁམས་འདི་དཔེར་ན་ད་རེས་འདོད་ཁམས་ལས་བརྟེན་ཏེ་གཟུགས་མེད་ཁམས་ཅིག་ཐོབ་ནི་མནོ་བསམ་ཐོབ་ནི་ཨིན་པ་ཅིན་གཟུགས་མེད་ཁམས་འདི་ག་ཏེ་ཤི་ས་ཅི་རུང་གཟུགས་མེད་གང་དུ་ཤི་བའོ་ཟེར་ག་ཏེ་ཤི་ས་ཅི་རུང་ཨ་ནི་ཁ་ལུ་ཏིང་ངེ་འཛིན་གྱི་ཐོག་ལུ་སྦེ་གནས་ནི་ཨིན་ཟེར། ཏེ་ཨ་ནི་སྦེ་གསུངས་ནུག་པ། ཨ་ནི་འབདཝ་ད་སངས་རྒྱས་ཀྱིས་འགྲོ་དོན་མཛད་པའི་སྐབས་ལུ་འདོད་ཁམས་ཀྱི་འགྲོ་དོན་མཛད་པའི་སྐབས་ལུ་ཏེ་འགྲོ་དོན་མཛད་པའི་སྐབས་སུ་ཡང་འདོད་པའི་གི་ས་གི་ཉོན་མོངས་པ་དང་འདོད་པའི་གི་ཁམས་ཀྱི་ཉོན་མོངས་པ་ལེ་ཤ་ཡོད། ཏེ་འདོད་ཁམས་ལུ་སྨོ། ད་ཨ་ནི་འདོད་ཁམས་ཀྱི་ཉོན་མོངས་པ་དང་འདོད་ཁམས་ཀྱི་ལོག་པར་སྒྲུབ་པ་འདོད་ཁམས་ཀྱི་གནོད་པ་ཏེ་ཁོང་ཁྲོ་ལ་སོགས་པ་ཨ་ནི་ཚུ་གིས་སངས་རྒྱས་ལུ་ནམ་ཡང་མི་གོས་ཟེར་མས། ཁོ་དཔེར་ན་འདོད་ཁམས་ལུ་སྡོད་རུང་འདོད་ཁམས་ཀྱི་ཏེ་དེ་གིས་མི་གོས། ང་བཅས་ར་འབད་བ་ཅིན་ཆ་རོགས་ངན་པ་དང་གཅིག་ཁར་སྡོད་པའི་སྒང་ལས་དེ་ཅོག་ར་འཐདཔ་སྦེ་ཡར་འགྱོཝ་མས། ཏེ་དེ་བཟུམ་སྦེ་ཏེ་པདྨ་འདམ་ལས་སྐྱེས་ཀྱང་འདམ་གྱི་དྲི་མས་མི་གོས་ཟེར་གསུངས་དོ་བཟུམ་སྦེ་འདོད་ཁམས་ཀྱི་དང་གཟུགས་ཁམས་དང་གཟུགས་མེད་ཁམས་གསུམ་པོ་འགྲོ་དོན་ག་དེམ་ཅིག་མཛད་ས་ཅི་རུང་དེ་དག་དེ་གི་སྐྱོན་འདི་གིས་དེ་དག་དེ་གི་ཉོན་མོངས་པ་འདི་གིས་ནམ་ཡང་མི་གོས་ཟེར། འདོད་ཁམས་ལུ་བཟུམ་ཅིག་འབད་བ་ཅིན་ཁོང་ཁྲོ་དང་གནོད་འཚེ་ལ་སོགས་པའི་གི་སེམས་ཨིན་པས་གཙོ་བོ། ཨ་ནི་གིས་ཏེ་ནམ་ཡང་སངས་རྒྱས་ལུ་མི་གོས་ཟེར། ད་ལས་གཟུགས་ཁམས་ལུ་འབད་བ་ཅིན་གཟུགས་ཁམས་ལུ་སྙོམས་འཇུག་དང་སྐྱེ་བའི་བསམ་གཏན་ལུ་བདེ་བའི་རོ་མྱོང་བ། བསམ་གཏན་བདེ་བའི་རོ་མྱོང་བ་སོགས་ཏེ་སངས་རྒྱས་ལུ་མེད་ཟེར་ཨ་ནི་བཟུམ་སྦེ། ཏེ་གཟུགས་མེད་ཁམས་ལུ་ལུས་ངག་གི་བྱ་བ་མེད་ནི་དེ་གིས་ད་ལ་ཆོས་བསྟན་ནི་ཡང་མེད་ཡོད་ནི་དེ། ཏེ་གཟུགས་མེད་ཁམས་ཀྱི་ལུས་ངག་ཡིད་གསུམ་གྱི་བྱ་བ་ག་ཅི་འབད་རུང་ཏེ་སངས་རྒྱས་དང་ཏེ་མ་འདྲེས་པ་ཨིན། སངས་རྒྱས་ཀྱིས་ཏེ་གཟུགས་མེད་ཁམས་ལུ་ཏེ་ད་ལུས་མེད་ནི་དེ་གིས་ཏེ་ཆོས་བསྟན་པ་ཡང་མེད། ཨིན་རུང་གཟུགས་མེད་ཁམས་ཀྱི་སྐྱོན་གྱིས་ནམ་ཡང་སངས་རྒྱས་ལུ་མ་གོས་ཏེ་ནི་མ་གོས་ནི་དེ་གིས་གཟུགས་མེད་པ་དག་དང་མ་འདྲེས་པ་ཟེར། ཨ་ནི་ཁམས་གསུམ་ལུ་དོན་དུ་ཁམས་གསུམ་འདོད་ཁམས་གཟུགས་ཁམས་གཟུགས་མེད་ཁམས་གསུམ་པོ་འདི་ཁམས་གསུམ་ཨིན་པས། ཁམས་གསུམ་པོ་འདི་ལུ་སྐྱོན་ག་དེམ་ཅིག་ཡོད་དེ་འབད་རུང་ཁམས་གསུམ་པོ་འདི་ལུ་སངས་རྒྱས་ཀྱིས་འགྲོ་དོན་ཕྲིན་ལས་བསྐྱངས་པའི་སྐབས་ལུ་དེ་དག་དེ་དག་གི་སྐྱོན་ཚུ་གིས་སངས་རྒྱས་ལུ་ནམ་ཡང་མི་གོས། ད་ཅི་ཞུ་དོ་བཟུམ་སྦེ་པདྨ་འདམ་ལས་སྐྱེས་ཀྱང་འདམ་གྱི་དྲི་མས་མ་གོས་པ་བཞིན་དུ་ད་ག་སྲིད་པ་ཁམས་གསུམ་འཁོར་བ་ནང་ལུ་འགྲོ་དོན་ག་དེམ་སྦེ་མཛད་ས་ཅི་རུང་སྲིད་པའི་གི་སྐྱོན་གྱིས་མ་གོས་པ་ཨིན་ཟེར་ཏེ་གསུངས་པའི་གི་ལོ་རྒྱུས་ཨིན་པས། དེ་སྦེ་འབད་ནི་དེ་གིས་ཡ་གཟུགས་མེད་པ་དག་དང་མ་འདྲེས་པ། དེ་ལས་སྡུག་བསྔལ་ལས་རྣམ་པར་གྲོལ་བ་ཟེར་ཏེ། སྡུག་བསྔལ་ལས་རྣམ་པར་གྲོལ་བ་ཟེར་མི་ད་དེ་ཚུ་དེ་ཡར་གོང་ལས་ཡར་ད་སྡུག་བསྔལ་དེ་སྡུག་བསྔལ་ལས་རྣམ་པར་གྲོལ་བ་ཟེར་མི་དེ་ད་དེ་ཚུ་འཇམ་ཏོང་ཏོ་ཨིན་པས། སངས་རྒྱས་ཀྱིས་འདོད་ཁམས་ཀྱི་སྡུག་བསྔལ་གཟུགས་ཁམས་ཀྱི་སྡུག་བསྔལ་གཟུགས་མེད་ཁམས་ཀྱི་སྡུག་བསྔལ་མདོར་ན་སྲིད་པ་གསུམ་གྱི་སྡུག་བསྔལ་ཐམས་ཅད་ཀྱི་དེ་ལས་རྣམ་པར་གྲོལ་བ་འབད་ནི་དེ་གིས་སྡུག་བསྔལ་ལས་རྣམ་པར་གྲོལ་བ་ཟེར། ཨ་ནི་གི་ལ་ལུ་ཅིག་ནང་ལུ་ཏེ་སངས་རྒྱས་ཀྱི་མདོའི་ནང་ལུ་ཨ་ནི་ཚིག་འདི་མེད་ཟེར་ཡང་ཏེ་གསུངས་འདུག། ཕུང་པོ་དག་ལས་རབ་ཏུ་རྣམ་པར་གྲོལ་བ་ཟེར། ཕུང་པོ་དག་ལས་རབ་ཏུ་རྣམ་པར་གྲོལ་བ་ཟེར་མི་དེ་ཕུང་པོ་ཟེར་མི་དེ་ད་ང་བཅས་ར་སྤྱིར་བཏང་གི་འཇིག་རྟེན་པ་འདི་ཚུ་གིས་ཨ་ཙི་ཅིག་གོ་ནི་ལཱ་ཁག་རྐྱབ་ནི་མས་ཏེ། ཏེ་ཟག་བཅས་ཀྱི་ཕུང་པོ་ཟེར་ཟག་བཅས་ཀྱི་ཕུང་པོ་ལྔ་ཟེར་ཏེ་ཡོདཔ། ཏེ་ཟག་བཅས་ཟེར་མི་དེ་ང་བཅས་འཁོར་བའི་གི་དེ་ད་ཉོན་མོངས་པ་བརྒྱད་སུ་རུང་བའི་གི་ཆོས། ཉོན་མོངས་པ་བརྒྱད་དུ་རུང་བའི་གི་ཆོས་ཨིན་པས། ད་ཨ་ནི་འབདཝ་ད་ང་བཅས་ར་ཟག་བཅས་ཀྱི་ཆོས་ཐམས་ཅད་ད་ཨ་ནི་ཕུང་པོ་དང་དེ་ཕུང་པོ་དག་ལས་རབ་ཏུ་རྣམ་པར་གྲོལ་བ་ཟེར་མི་དེ་སངས་རྒྱས་བཅོམ་ལྡན་འདས་དེ་གིས་ཁ་ཙ་ཞུ་དོ་བཟུམ་སྦེ་བདུད་བཞི་གི་ནང་ལས་ཕུང་པོའི་བདུད་ལས་རྣམ་པར་གྲོལ་བའི་སྒང་ལས་ཕུང་པོ་དེ་ལས་ཡང་རབ་ཏུ་རྣམ་པར་གྲོལཝ་མས། སངས་རྒྱས་ཀྱི་ཕུང་པོ་དེ་ཟག་བཅས་སྡུག་བདེན་གྱི་ཕུང་པོ་ཨིན་པས། སྡུག་བསྔལ་བདེན་པའི་ངོ་བོ་ཨིན་པས། ང་བཅས་ར་ཆ་ཁྱབ་ད་ལྟོ་ནཱ་ཐོབ་སྟེ་སེམས་ཅན་གྱི་ལུས་བཟུམ་སྦེ་ཨ་ནི་བཟུམ་ཅིག་ལུ་ཏེ་ད་ཕུང་པོ་ཨིན་པས། ཕུང་པོ་འདི་སངས་རྒྱས་ཀྱི་ལས་དེ་ལས་རྣམ་པར་གྲོལ་བ་ཨིན་ཟེར། སངས་རྒྱས་ཕུང་པོ་དག་ལས་རྣམ་པར་གྲོལ་བ་ཟེར་ཏེ་གསུངས་མས། ད་ཕུང་པོ་དག་ལས་ཁྱུང་པོ་གི་རྐྱེན་དག་ལས་རབ་ཏུ་གྲོལ་བ། ཁམས་རྣམས་དང་མི་ལྡན་པ་ཟེར་མས། ཁམས་ཟེར་བ་ཅིན་ད་ཁམས་18ཟེར་རྩི་ནི་ཡོད། ད་ཕྱི་གཟུགས་ལ་སོགས་པའི་གི་ཁམས་དེ་དྲུག། ཏེ་ནང་གི་དབང་པོའི་ཁམས་དེ་དྲུག། ཏེ་བར་རྣམ་པར་ཤེས་པའི་ཁམས་དྲུག། ཏེ་ཨ་ནི་འབདཝ་ད་ཁམས་དྲུག་དྲུག་གསུམ་གྱིས་ཏེ་18ཨིན་པས། ད་ཨ་ནི་ཚུ་ཏེ་ཞིབ་པར་ཤེས་དགོ་པ་ཅིན་ཏེ་ང་བཅས་ར་མངོན་པ་ལྟ་མི་དེ་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ནི་མ་གཏོགས་ད་ལྟོ་ནཱ་ཚིག་གི་ཏེ་རག་རོག་ལེ་ཤ་ཅིག་མང་མས། དོན་དུ་ཨ་ནི་ཚུ་ག་ར་ཏེ་ཁམས་རྣམས་དང་ཕུང་པོ་དག་ལས་རྣམ་པར་གྲོལ་བ་ཁམས་རྣམས་དང་མི་ལྡན་པ་ཟེར་མི་ཁམས་18ཀྱི་ཉོན་མོངས་པ་གི་ཏེ་ཟག་བཅས་ཀྱི་སྡུག་བསྔལ་དེ་དང་ཏེ་སྐྱེ་མཆེད་དང་མདོར་ན་ཁམས་དེ་དག་དང་སངས་རྒྱས་ལུ་མི་ཏེ་མདོར་ན་ཁམས་འདི་ཚུ་གི་ཁམས་ཀྱི་ཡོན་ཏན་ད་ག་ཅི་ལོ་རྐྱེན་གྱི་རྐྱེན་ཐམས་ཅད་ཏེ་སྐྱེ་མཆེད་ཀྱི་རྐྱེན་ཐམས་ཅད་དང་བྲལ་བ་ཨིན་ཟེར། སྐྱེ་མཆེད་རྣམས་དམ་པ་ཟེར་ཏེ་གསུངས་འདུག་པ། སྐྱེ་མཆེད་12པོ་ཁམས་18དང་སྐྱེ་མཆེད་12པོ་ཐམས་ཅད་ཀྱི་ཐམས་ཅད་ཟག་བཅས་ཀྱི་ཏེ་ཆོས་ཐམས་ཅད་དང་མི་ལྡན་པ་སྐྱེ་མཆེད་བཟུམ་ཅིག་འབད་རུང་ཏེ་སྐྱེ་ཞིང་མཆེད་པའི་སྒོར་གྱུར་པའི་གི་ཏེ་སྐྱེ་མཆེད་12པོ་དེ་དག་ཐམས་ཅད་བསྡམས་ཏེ་དེ་ཚུ་གི་བསྡམས་པ་ཐམས་ཅད་ཏེ་སངས་རྒྱས་ཀྱིས་སྤངས་པ་ཨིན་ཟེར། སྡིག་པ་རྣམས་ཤིན་ཏུ་སྤྱད་པ་ཟེར། ཡོངས་སུ་གདུང་བ་དག་ལས་རྣམ་པར་བྲལ་བ་ཟེར། ད་ཨ་ནི་གི་སྡིག་པ་རྣམས་ཤིན་ཏུ་སྤྱད་པ་ཟེར་མི་འདི་ག་དེ་སྦེ་གོ་ནི་སྨོ་ཟེར་བ་ཅིན་ད་སྡིག་པ་ཟེར་བ་ཅིན་མདོར་ན་ང་བཅས་ར་འབད་བ་ཅིན་ཉོན་མོངས་པ་འདི་ལུ་གོ་ནི། ཉོན་མོངས་པ་སྡིག་པ་ཟེར་བ་ཅིན་སྡིག་པ་བཏབ་མི་བཟུམ་འདི་དཔེར་ན་ད་སྡིག་པ་བཏབ་ཟེར་དོ་བཟུམ་སྦེ་ད་སེམས་ལུ་སྡིག་པ་བཏབ་མི་བཟུམ་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་སེམས་ལུ་སྡིག་པ་བཏབ་མི་འདི་ཏེ་རང་གི་ཉོན་མོངས་པ་རྒྱུ་འདོད་ཆགས་ལ་སོགས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དེ་ཐམས་ཅད་ཀྱི་སྡིག་པ་བཏབ་སྟེ་ཡོད་མི་འདི་ད་ཁོང་གིས་ཁྱུད་བཏང་དོ་བཟུམ་སྦེ་སངས་རྒྱས་ལུ་ཨ་ནི་བཟུམ་སྦེ་གི་ཡོན་ཏན་ཡོད་ཟེར། ཡོངས་སུ་གདུང་བ་དག་ལས་རྣམ་པར་གྲོལ་བ་ཟེར་མི་འདི་ཡང་དེ་བཟུམ་སྦེ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་ཡོངས་སུ་གདུང་བ་སེམས་གདུང་མི་གི་གཞི་ཨིན། ཨ་ནི་ཉོན་མོངས་པ་འདི་ཚུ་ཨ་ནི་སེམས་གདུང་བ་ལས་ཡང་སངས་རྒྱས་འདི་རྣམ་པར་གྲོལ་བ་ཨིན་ཟེར་མས། སྲེད་པ་ལས་ཡོངས་སུ་གྲོལ་བ་ཟེར་བ་ཅིན་ཏེ་སྲེད་པ་ཟེར་བ་ཅིན་ཏེ་ང་བཅས་ར་ཉོན་མོངས་པ་འདོད་ཆགས་ཨིན་པས། དོན་དུ་འདོད་པ་ལུ་སྲེད་པ་འཇིག་ལྟ་དེ་བཟུམ་སྦེ་ད་མངོན་པའི་ནང་ལུ་ཞུ་དོ་བཟུམ་སྦེ་འདོད་སྲེད་ལོ་འཇིག་སྲེད་ལོ་སྲིད་སྲེད་ལོ་ཟེར་ཏེ་ལེ་ཤ་ཡོད། ཨ་ནི་བཟུམ་སྦེ་གི་མདོར་ན་ཁམས་གསུམ་ལུ་སྐྱེ་བའི་གི་སྲེད་པ་ཆགས་པ་དེ་ལས་གྲོལ་བ་ཨིན་ཟེར་མས། སྲེད་པ་ལས་ཡོངས་སུ་གྲོལ་བ། ཆུ་བོ་ལས་བརྒལ་བ་ཟེར་མི་ཆུ་བོ་ལས་བརྒལ་བ་ཟེར་མི་འདི་ཆུ་བོ་འདི་ག་ཅི་སྨོ། དེ་ཆུ་བོ་ཟེར་མི་འདི་ཉོན་མོངས་པའི་གི་མིང་འདི་ལུ་ཆུ་བོ་ཟེར། ཆུ་བོ་ཟེར་བཏགས་མས། ཉོན་མོངས་པ་འདི་སེམས་ཅན་རྣམས་ཁྱེར་བར་བྱེད་པ་འདི་ད་ ད་དཔེར་ན་སེམས་ཅན་མི་ང་བཅས་ར་སེམས་ཅན་ག་ཅི་ར་འབད་རུང་འབག་འགྱོ་མི་འདི་ཆུ་ཨིན་མས་པ། ཨ་ནི་བཟུམ་སྦེ་སེམས་ཅན་རྣམས་སྲིད་པ་ཁམས་གསུམ་འཁོར་བ་ནང་ལུ་འབག་འགྱོ་མི་འདི་ཉོན་མོངས་པ་ཨིན། ཉོན་མོངས་པའི་ཆུ་བོ་འདི་ལས་ཏེ་སངས་རྒྱས་འདི་རྒྱལ་སོཔ་ཨིན་ཟེར་མས། ཉོན་མོངས་པའི་ཆུ་བོ་འདི་ཕར་འདོད་པ་ལུ་སྲེད་པ་ལུ་ལྟ་བ་ལུ་མ་རིག་པ་ལུ་ཟེར་ཏེ་ཡོད། ད་ཨ་ནི་ཉོན་མོངས་པ་འདི་ལས་ཆུ་བོ་ལས་རྒྱལ་བ་ཟེར་མི་འདི། ད་ཡེ་ཤེས་ཡོངས་སུ་རྫོགས་པ། འདས་པ་དང་མ་བྱོན་པ་དང་ད་ལྟར་བྱུང་བའི་སངས་རྒྱས་རྣམས་ཀྱི་ཡེ་ཤེས་ལ་གནས་པ། མྱ་ངན་ལས་འདས་པ་ལ་མི་གནས་པ། ཡང་དག་པ་ཉིད་ཀྱི་མཐའ་ལ་གནས་པ། མཐའ་ལ་གནས་པ་ཟེར་མི་ད་ཨ་ནེམ་ཅིག་གི་མཚན་མཚོན་ནུག་ཡ། ད་དང་པ་ར་ག་ཅི་གོ་ནི་སྨོ་ཟེར་བ་ཅིན། ད་སངས་རྒྱས་ཀྱི་ཡེ་ཤེས་ཡོངས་སུ་རྫོགས་པ་ཟེར་མི་འདི་ཨིན་པས། ད་ཡེ་ཤེས་ཡོངས་སུ་རྫོགས་པ་ཟེར་མི་འདི་ཏེ་ག་དེ་སྦེ་གོ་ནི་སྨོ་ཟེར་བ་ཅིན། གཟུགས་ནས་རྣམ་མཁྱེན་གྱིས་བསྡུས་པའི་ཆོས་ཐམས་ཅད་ཀྱི་ཏེ་ཡེ་ཤེས་འདི་གིས་ཟེར་མི་ཤེས་བྱ་ཐམས་ཅད་ལུ་ཏེ་མ་ཁྱབ་པ་མེད། ཤེས་བྱ་ཐམས་ཅད་རྫོགས་པར་ཁྱབ་སྟེ་ཡོད། ཤེས་བྱ་ཐམས་ཅད་ལུ་སངས་རྒྱས་ཀྱིས་མ་མཁྱེན་པ་དང་མ་གཟིགས་པ་མེད་ནི་འདི་གིས་ཆོས་ཐམས་ཅད་ཀྱི་རྡུལ་ཕྲན་གཅིག་ལས་ཡན་ཆད་སངས་རྒྱས་ཀྱིས་མ་གཟིགས་པ་མེད། ཨ་ནི་སྦེ་འབད་ནི་འདི་ཡེ་ཤེས་ཡོངས་སུ་རྫོགས་པ་ཟེར། འདས་པ་དང་མ་བྱོན་པ་དང་ད་ལྟར་བྱུང་བའི་སངས་རྒྱས་རྣམས་ཀྱི་ཡེ་ཤེས་ལ་གནས་པ་ཟེར་མི་འདས་པའི་དུས་གསུམ་གྱི་སངས་རྒྱས་ཀྱི་ད་དཔེར་ན་འདས་པའི་དུས་ན་བྱོན་ཟིན་པའི་གི་སངས་རྒྱས་དཔེར་ན་མར་མེ་བཟུམ་སྦེ་འོད་སྲུང་བཟུམ་སྦེ་འཁོར་བ་འཇིག་བཟུམ་སྦེ་འདི་ཚུ་གི་སངས་རྒྱས་བཅོམ་ལྡན་འདས་ཀྱི་ཤཱཀྱ་ཐུབ་པ་འདི་ཡང་ཨ་ནི་བཟུམ་སྦེ། མ་འོངས་པའི་སངས་རྒྱས་བྱམས་པ་ལ་སོགས་པའི་གི་ཏེ་ཡེ་ཤེས་བཟུམ་སྦེ་ད་ལྟར་བྱུང་བའི་སངས་རྒྱས་བཅོམ་ལྡན་འདས་ག་དེམ་ཅིག་ཡོད་ས་ཅི་རུང་དེའི་ཅོག་ར་འཐདཔ་སྦེ་ཏེ་སངས་རྒྱས་ལུ་ཡང་ཏེ་འདས་པ་དང་མ་འོངས་པ་དང་ད་ལྟར་གྱི་དུས་གསུམ་གྱི་སངས་རྒྱས་རྣམས་ཀྱི་སྐུ་ཚེ་དང་ཕྲིན་ལས་ལ་སོགས་པའི་དེ་བཟུམ་སྦེ་གི་ཞིང་ཁམས་དང་རང་གི་ནང་གི་ཆོས་སྐུ་ལ་སོགས་པ་ཐམས་ཅད་སངས་རྒྱས་ཀྱི་ཐམས་ཅད་ཏེ་དམན་པ་དང་མཆོག་ཏུ་མེད་པ་ཐམས་ཅད་དབྱེར་མེད་པ་འབད་ནི་འདི་གིས་ཡེ་ཤེས་ལ་གནས་པ་ཟེར། མྱ་ངན་ལས་འདས་པ་ལ་མི་གནས་པ་ཟེར་མི་འདི་སངས་རྒྱས་འདི་ཤེས་པའི་སྲིད་ལ་མི་གནས་ཤིང་སྙིང་རྗེའི་ཞི་ལ་མི་གནས་པ་ཟེར་གསུངས་དོ་བཟུམ་སྦེ་ད་སངས་རྒྱས་ལུ་ཤེས་རབ་བདག་མེད་རྟོགས་པའི་གི་ཤེས་རབ་རྒྱུད་ལུ་སྐྱེས་ཏེ་སྦེ་ཏེ་གཉེན་པོ་རྡོ་རྗེ་ལྟ་བུའི་ཏིང་ངེ་འཛིན་འདི་གིས་སྤང་བྱ་ཐམས་ཅད་སྤངས་ཏེ་འབད་ནི་འདི་གིས་ཁོ་གིས་འཁོར་བ་ནང་ར་ཁོ་མི་གནས། སངས་རྒྱས་འདི་ཐུགས་བརྩེ་བ་ཆེན་པོ་ཏེ་སྙིང་རྗེ་ཆེན་པོ་དམིགས་པ་མེད་པའི་ཡེ་ཤེས་སྙིང་རྗེ་དང་ལྡན་པ་འབད་ནི་འདི་གིས་སངས་རྒྱས་འདི་མྱ་ངན་ལས་འདས་པ་ལུ་ཡང་སངས་རྒྱས་མི་གནས། ཏེ་འཁོར་འདས་གཉིས་ལུ་མ་གནས་པ་སྦེ་སངས་རྒྱས་ཀྱིས་ཏེ་འཁོར་བའི་གི་སངས་རྒྱས་རང་ངོ་ལུ་ཏེ་སྤངས་དང་རྟོགས་པའི་ཡོན་ཏན་རྩལ་རྫོགས་ཏེ་སྦེ་སངས་རྒྱས་ཏེ་ར་འབད་རུང་གཞན་ངོ་ལུ་སེམས་ཅན་ནི་དམིགས་པ་མེད་པའི་སྙིང་རྗེ་འདི་གིས་སེམས་ཅན་གྱི་འགྲོ་དོན་རྒྱུན་མ་ཆད་པར་འབྱུང་མི་འདི་ཨ་ནི་ཏེ་མཐའ་གཉིས་ལ་མ་གནས་པའི་གི་དོན་ཨིན་ཟེར། ཏེ་དེ་སྦེ་འབད་ནི་མྱ་ངན་ལས་འདས་པ་ལ་མི་གནས་པ་ཟེར་མི་འདི་ཨ་ནི་མས། མྱ་ངན་ལས་འདས་པ་ལ་མི་གནས་པ་ཅིག་སྙིང་རྗེ་ཆེན་པོ་གིས་འདི་མྱ་ངན་ལས་འདས་པ་ལུ་མི་གནས་པ། ཡང་དག་པ་ཉིད་ཀྱི་མཐའ་ལ་གནས་པ་ཟེར་མི། ཡང་དག་པ་ཉིད་ཀྱི་མཐའ་ལ་གནས་པ་ཟེར་མི། སངས་རྒྱས་འདི་གི་མཁྱེན་རབ་ཆེན་པོ་འདི་གིས་སྲིད་པའི་མཐའ་སྤངས་ཏེ་ཡང་དག་པའི་མཐའ། སྲིད་པའི་གི་སྲིད་པ་ཁམས་གསུམ་འཁོར་བ་ཐམས་ཅད་སྤངས་ཞིནམ་ལས་ཡང་དག་པའི་མཐའ་ཆོས་སྐུ་སྟོང་པ་ཉིད་ལས་སླར་མ་ལྡང་བའི་ཚུལ་གྱིས་སྦེ་གནས་པའི་ཟེར་མི། ཏེ་ད་ཨ་ནི་སྦེ་ཏེ་ཆོས་སྐུ་སྟོང་པ་ཉིད་ལས་ཆོས་ཀྱི་དབྱིངས་ལས་ག་ཅི་ལོ། ད་ཆོས་ཀྱི་དབྱིངས་ཀྱི་རང་བཞིན་ལས་སྐྱེ་བ་མེད་ཀྱང་ཆོས་ཀྱི་དབྱིངས་ལས་མ་གཡོས་བཞིན་དུ་སྤྲུལ་པའི་རང་བཞིན་སྣ་ཚོགས་ཀྱིས་ཟེར་གསུངས་དོ་བཟུམ་སྦེ་ཆོས་ཀྱི་དབྱིངས་ལས་རང་གི་ངོ་བོ་ཆོས་ཉིད་ཆོས་ཀྱི་དབྱིངས་ལས་གཡོ་བ་མེད་དེ་ར་འབད་རུང་ད་རྣམ་པ་གང་ལ་གང་འདུལ་གྱི་ཕྲིན་ལས་མཛད་དེ་སྦེ་ཏེ་སེམས་ཅན་གྱི་དོན་གང་ལ་གང་འདུལ་སྦེ་མཛད་དེ་སྦེ་ཏེ་བྱོན་པའི་ཟེར་མི་ད་ཨ་ནི་སྦེ་འབད་ནི་འདི་གིས་ཡང་དག་པ་ཉིད་ཀྱི་མཐའ་ལ་གནས་པ། ཡང་དག་པའི་མཐའ་ཟེར་མི་འདི་སྟོང་པ་ཉིད་ཀྱི་དོན་ལུ་སླབ་མས། སྟོང་པ་ཉིད་ཀྱི་དོན་ལུ་ཡང་དག་པའི་མཐའ་ཟེར་ཏེ་མིང་སྟོང་ཉིད་ཀྱི་མིང་གི་རྣམ་གྲངས་ཟེར་ཏེ་ཨིན་པས། དེ་སྦེ་འབད་ནི་འདི་གིས་ཏེ་སྟོང་པ་ཉིད་ཀྱི་དོན་ལུ་ཆོས་ཀྱི་དབྱིངས་ལུ་མཉམ་པར་གནས་པ་གཡོ་བ་མེད་པར་གནས་པ་ཟེར་མི་འདི། སེམས་ཅན་ཐམས་ཅད་ཀྱི་གཟིགས་པའི་ས་ལ་བཞུགས་པ་སྟེ་ཟེར་མི་འདི། སེམས་ཅན་ཐམས་ཅད་ལ་གཟིགས་པའི་ས་འདི་མདོར་ན་ཏེ་སྐུ་གསུམ་གྱི་རང་བཞིན་ཏེ་ཐོབ་པ་འདི་ཨིན་པས། མདོར་ན་ཏེ་སངས་རྒྱས་ཀྱི་སྐུ་གསུམ་མངོན་དུ་བྱེད་མཛད་དེ་སྦེ་དང་པོ་ཆོས་ཀྱི་སྐུ་ལས་མ་གཡོས། ཏེ་ཆོས་ཀྱི་སྐུ་འདི་གཞི་རང་བཞིན་གྱིས་འགྱུར་བ་མེད། ཆོས་ཀྱི་སྐུ་ལུ་རང་བཞིན་གྱིས་གཡོ་བ་མེད་བཞིན་དུ་དེ་གིས་ད་གཟིགས་ད་རིམ་པ་བཞིན་དུ་མར་གཞན་དོན་མཛད་པའི་སྒང་ལས་དག་པའི་ངོ་ནང་ལུ་ཏེ་ལོངས་སྐུའི་གི་རྩལ་ཤར། ལོངས་སྐུ་དེ་ལས་བརྟེན་ཏེ་མ་དག་དང་མ་དག་པའི་གི་གདུལ་བྱའི་སྣང་ངོ་ལུ་སྤྲུལ་པའི་གཟུགས་སྣ་ཚོགས་སུ་བསྟན་ཏེ་སྦེ་ད་ཨ་ནི་སྐུ་གསུམ་གྱི་ཏེ་ཆོས་མངོན་དུ་གྱུར་པའི་གི་ དེ་དོན་དག་ཨིན་པས། སེམས་ཅན་ཐམས་ཅད་ཀྱི་གཟིགས་པའི་ས་ལ་བཞུགས་པ་སྟེ་ཟེར་མི་དེ་ཨ་ནི་བཟུམ་སྦེ་ཆོས་ཀྱི་སྐུ་ལས་མ་གཡོས་ཀྱང་ལོངས་སྐུ་གི་སེམས་ཅན་ཏེ་བྱང་ཆུབ་སེམས་དཔའ་དག་པ་ས་གསུམ་གྱི་ངོ་ནང་ལུ་སེམས་ཅན་གྱི་འགྲོ་དོན་ཅིག་མཛད་དེ་གཟིགས་པའི་ས་ལ་བཞུགས། མ་དག་པའི་གི་དག་དང་མ་དག་པའི་གི་ཐུན་མོང་གི་སྣང་ངོ་ལུ་སྤྲུལ་པའི་སྐུ་སྦེ་བྱོན་ཏེ་སྦེ་ད་ཨ་ནི་གི་ད་སེམས་ཅན་གྱི་འགྲོ་དོན་ཅིག་མཛད་སྦེ་འབདཝ་ད་དོན་དུ་དག་པའི་སངས་རྒྱས་ཀྱི་སྐུ་གསུམ་གྱི་ས་འདི་ལུ་ཏེ་དག་པའི་ས་བཞུགས་པ་སྟེ། དེ་དག་ནི་དེ་བཞིན་གཤེགས་པའི་ཆེ་བའི་ཡོན་ཏན་ཡང་དག་པར་རྣམས་སོ་ཟེར། ཏེ་ཨ་ནེམ་ཅིག་གིས་ཏེ་སངས་རྒྱས་དཀོན་མཆོག་གི་ཡོན་ཏན་ཁྱད་གཞི་སངས་རྒྱས་བཅོམ་ལྡན་འདས་ལུ་ཁྱད་ཆོས་ཀྱི་ཡོན་ཏན་ག་དེམ་ཅིག་འདུག་ག། ཏེ་དེ་ཚུ་ཏེ་དེ་ཙམ་ཅིག་ཨིན་པས། དེ་གིས་ཡང་མ་དོ་བར་སངས་རྒྱས་ཀྱི་ཏེ་ཡོན་ཏན་འདི་ག་གིས་བརྗོད་རུང་ཏེ་བརྗོད་མ་ཚར་བ་ཅིག་ཡོད་ཟེར་མས། ད་ང་བཅས་ར་ཆ་ཁྱབ་སངས་རྒྱས་ལུ་སྐྱབས་སུ་འགྲོ་བ་ཅིན་སངས་རྒྱས་ཟེར་མི་འདི་ཡོན་ཏན་ཨ་ནེམ་ཅིག་དང་ལྡན་པ་ཨིན། སངས་རྒྱས་ཟེར་མི་འདི་ཡོན་ཏན་ཨ་ནེམ་ཅིག་དང་མངའ་བ་ཨིན་པས། ད་ཨ་ནི་འབདཝ་ད་སངས་རྒྱས་ཟེརཝ་ད་ལ་ལུ་ཅིག་གིས་ད་རུང་ཏེ་སངས་རྒྱས་ཟེརཝ་ད་སངས་རྒྱས་ཤཱཀྱ་ཐུབ་པ་བཟུམ་ཕུད་རྡོག་གཅིག་འབད་མི་ཅིག། ཏེ་གཞན་མི་ཚུ་ག་ར་སངས་རྒྱས་མེནམ་བཟུམ། ཏེ་སངས་རྒྱས་ཨ་ནི་བཟུམ་སྦེ་གི་ང་བཅས་ར་འཇིག་རྟེན་པ་འདི་ཚུ་གིས་མནོ་བསམ་ཨ་ནི་སྦེ་བཏང་ནི་ཡང་ཡོད། ད་ང་བཅས་སེམས་ཅན་གྱི་མཐའ་ཚད་མེད། སེམས་ཅན་གྱི་མཐའ་ཚད་མེད་དོ་བཟུམ་སྦེ་སངས་རྒྱས་ཀྱི་མཐའ་འདི་ཡང་ཚད་མེད། རྡུལ་གཅིག་སྟེང་ན་རྡུལ་སྙེད་ཀྱི་སངས་རྒྱས་ཟེར་གསུངས་འདུག། ད་ཨ་ནི་སྦེ་འབདཝ་ད་རྡུལ་གཅིག་གི་སྟེང་ནས་རྡུལ་དེ་སྙེད་ཀྱི་སངས་རྒྱས་ཡོང་ཟེར། ད་ཨ་ནི་སངས་རྒྱས་འདི་ང་བཅས་ར་ཆ་ཁྱབ་ཀྱིས་མཇལ་བའི་གི་སྐལ་བ་མེད་ནི་མ་གཏོགས་ཏེ་སངས་རྒྱས་ཟེར་མི་འདི་མཐའ་ཡས་པ་ཚད་མེད་པ་དཔག་ཏུ་མེད་པ་སྦེ་ཡོད། ཏེ་ཨ་ནི་ལུ་ང་བཅས་ར་ཆ་ཁྱབ་ཀྱིས་སྐྱབས་སུ་འགྲོ་བ་ཅིན་སངས་རྒྱས་ཤཱཀྱ་ཐུབ་པ་ཕུད་རྡོག་གཅིག་ལུ་མེན། སངས་རྒྱས་ག་ར་ལུ་སྐྱབས་སུ་འགྲོཝ་ཨིན། ཏེ་སངས་རྒྱས་ག་ར་གིས་ང་བཅས་ར་ཆ་ཁྱབ་ལུ་ཐུགས་རྗེས་གཟིགས་ནི་མས། སངས་རྒྱས་ལུ་ཡོན་ཏན་ཨ་ནི་བཟུམ་སྦེ་འདུག། ང་བཅས་ར་འཇིག་རྟེན་པའི་ལྷ་འདི་ཚུ་ལུ་སྐྱབས་སུ་འགྲོ་སྟེ་ར་སྐྱབས་ཆུང་ཀུ་ཆུང་ཀུ་འདི་ག་གིས་བྱིན་ཚུགས་ཏེ། སྐྱབས་ཆུང་ཀུ་ཆུང་ཀུ་འདི་ང་བཅས་ར་ཏེ་ཕམ་འདི་ཚུ་གིས་ཨ་ལུ་ཚུ་ལུ་ཏེ་ཨ་ཙི་རེ་དཀའ་ངལ་སེལ་བྱིན་པ་ཅིན་དེ་ཡང་སྐྱབས་འགྲོ་ར་ཨིན་པས། གནས་སྐབས་ཀྱི་སྡུག་བསྔལ་ཅིག་སེལ་བཏང་པས། ཏེ་ཨ་ནི་བཟུམ་སྦེ་དཔེར་ན་ང་བཅས་ར་ཏེ་སེམས་ཅན་འདི་ཚུ་གིས་ནོར་འདི་ཚུ་གིས་ད་ཨོམ་དང་ད་སི་དང་ཏེ་དེ་བཟུམ་སྦེ་མར་འདི་ཚུ་བྱིན་པའི་སྒང་ལས་དེ་གིས་ཡང་དཀའ་ངལ་ཅིག་སེལ་བཏང་པས། ཁོ་ཡང་སྐྱབས་ཨིན་པས། དེ་འབདཝ་ད་དེ་ཚུ་ག་ར་གནས་སྐབས་ཀྱི་སྐྱབས། གནས་སྐབས་ཀྱི་སྐྱབས་འདི་ག་གིས་འབད་ཚུགས། མཐར་ཐུག་ལྷོད་པའི་སྒང་ལས་ད་ཨ་ནི་སངས་རྒྱས་བཅོམ་ལྡན་འདས་མ་གཏོགས་གཞན་གྱིས་སྐྱབས་མི་ཚུགས་ཟེར། དམ་པའི་དོན་དུ་འགྲོ་བ་ན། སྐྱབས་ནི་སངས་རྒྱས་ཉག་གཅིག་ཡིན་ཟེར་མི་འདི་མཐར་ཐུག་ར་ལྷོདཔ་ད་སྐྱབས་གནས་འདི་སངས་རྒྱས་ཉག་གཅིག་ཨིན། སངས་རྒྱས་ཀྱི་གོ་འཕང་ཐོབ་འགྱོ་དགོ། ཨ་ནི་ཐོབ་བྱ་ངོ་མ་འདི་ག་ཅི་ཐོབ་ནི་སྨོ། སངས་རྒྱས་ཐོབ་ནི་ཨིན། ལམ་སྟོན་མི་འདི་སངས་རྒྱས་ཨིན། སངས་རྒྱས་ཀྱིས་ལམ་བསྟན་ཏེ་སྦེ་ཏེ་ལམ་ག་ཅི་བསྟན་པ་ཟེར་བ་ཅིན་སངས་རྒྱས་ཀྱིས་དམ་པའི་ཆོས་འདི་བསྟན་པས། དམ་པའི་ཆོས་བསྟན་ཏེ་སྦེ་སངས་རྒྱས་ཀྱིས་རང་གི་དམ་པའི་ཆོས་འདི་བསྒྲུབ་བྱ་ཨིན། བསྒྲུབ་བྱ་དེ་སངས་རྒྱས་ཀྱི་ཆོས་འདི་ལམ་སྦེ་ལམ་བསྒྲུབ་བྱ་འབད་ནི་འདི་གིས་ལམ་དེ་སྒྲུབ་པའི་སྐབས་ལུ་རང་ལུ་དགེ་འདུན་འདི་གྲོགས་ཨིན། དགེ་འདུན་གྲོགས་འདི་མེད་པ་ཅིན་སངས་རྒྱས་ཀྱིས་བསྟན་བཞག་སྟེ་རུང་ཏེ་ང་བཅས་ར་ཆ་ཁྱབ་དཔེར་ན་རང་འདི་ག་ཏེ་ཅིག་ཁར་འགྱོ་ནི་ཨིན་པ་ཅིན་ཆ་རོགས་དགོ། ལམ་ཡོད་པའི་ཁར་ལུ་ཆ་རོགས་དགོ། ཆ་རོགས་མེད་པ་ཅིན་དེ་ལུ་གནོད་པ་ལེ་ཤ་འོང་། ཏེ་དེ་བཟུམ་སྦེ་ང་བཅས་ར་ཆ་ཁྱབ་ལུ་ཡང་ཏེ་གྲོགས་འདི་དགེ་འདུན་ཨིན། དགེ་འདུན་གྱི་ལམ་སངས་རྒྱས་ཀྱིས་གསུངས་བཞག་པ་འདི་ང་བཅས་དགེ་འདུན་པ་གིས་མར་བསྟན། ཏེ་བསྟན་ཏེ་འབད་བའི་སྒང་ལས་ཏེ་རང་ལུ་ཐར་པའི་གི་གྲོགས་ཨིན་པས། དེ་སྦེ་འབད་ནི་འདི་གིས་དཀོན་མཆོག་གསུམ་ལུ་སྐྱབས་སུ་འགྲོ་ནི་འདི་ཏེ་ང་བཅས་ར་ཆ་གནམ་མེད་ས་མེད་ཁག་ཆེ་དྲགས་ཨིན། ག་ར་གིས་དཀོན་མཆོག་གསུམ་ལུ་སྐྱབས་སུ་འགྲོ་གནང་ཟེར་ང་གིས་ཏེ་ག་ར་ལུ་གསོལཝ་བཏབ་དོ། ཏེ་ལེ་ཤ་ཅིག་ཞུ་ཡར་སོ་ཡི། ཨ་ནི་ད་རེས་ཀྱི་སངས་རྒྱས་ཀྱི་ཡོན་ཏན་འདི་ཞུ་ཚརཝ་ཨིན།